ཏེ་འོངམ་ཨིན་པས། ཏེ་ཨིན་ས་ཅི་རུང་ར་ད་མ་འགྱོ་བར་ཐབས་མིན་འདུག། ཁྱོད་ཕམ་བཀའ་དྲིན་ཅན་ཏེ་ཁྱོད་ཀྱི་བཀའ་ཨིན་པས་ཟེར་ཨིན་པས། ཁྱོད་ཀྱིས་ཨིན་ཅི་མིན་ཅི་ར་ཏེ་འགྱོ་དགོཔ་ཨིན་པས། ང་ཡང་མི་ཡུལ་ལུ། ད་དེ་ལས་ཏེ་ཁྱོད་ཀྱིས་ང་ལུ་ལུས་བྱིན་མི་གི་དྲིན་བཀའ་དྲིན་འདི་ཚུ་ལུ་བསམ་སྟེ་གི་སྦེ་ད་ཏེ་ཁྱོད་ཀྱི་སེམས་འདི་གསོ་ནི་གི་དོན་དག་ལུ་ཁྱོད་ཀྱི་བསམ་པ་འདི་ཏེ་རྫོགས་ནི་གི་དོན་དག་ལུ་ཏེ་ང་འཛམ་བུ་གླིང་ནང་ལུ་ཏེ་འགྱོ་ར་འགྱོ་དགོ་ནི་ཨིན་པས་ཟེར། ད་འཇིག་རྟེན་གྱི་དཔེ་གཏམ་ལུ་སླབ་ནི་ཡོད་ཟེར་སླབ་མས་ལགས། ད་ལམ་ཐག་རིང་ས་འགྱོ་མི་གི་མགྱོནམ་དེ་དང་བསྟུན་ཏེ་སྦེ་གི་ཚོང་རྐྱབ་མི་གི་ཚོང་པ་ཨ་ནི་ག་ཅི་ཨིན་ས་ཅི་རུང་ར་ཏེ་འགྲོ་བ་མི་ཏེ་རང་རང་སོ་སོ་ལུ་རྒྱུ་ནོར་ལོངས་སྤྱོད་འདི་ཚུ་མེད། དེ་ལས་ཏེ་བསམ་ས་གཞི་ཟེར་ག་ཅི་ཨིན་ས་ཅི་རུང་རང་སོ་མེད་པ་ཅིན་ད་དེ་ལས་ཏེ་མི་འདི་མི་འདི་སྤྱང་ཀ་ཟེར་བལྟ་འབད་ཞིནམ་མི་ག་གིས་དེ་ལུ་ཡ་དང་ཆ་སྐྱེལ་མི་མེད་ཨིན་ཟེར། དེ་བཟུམ་སྦེ་དེ་ལས་ཏེ་མདའ་ཐག་རིང་ས་རྐྱབ་པའི་གི་མདའ་འདི་ཨིན་ཟེར་སླབ་མས། ཏེ་མདའ་འདི་ག་དེམ་ཅིག་ཕྲང་མདེའུ་འདི་མདའ་ལྕགས་འདི་ག་དེམ་ཅིག་རྣོ་ཡོད་ཟེར་ཅི་རུང་ར་ཏེ་མདའ་འདི་ལུ་སྒྲོ་འདི་མ་འགེམས་བཟུམ་ཅིག་འབད་བ་ཅིན་མདའ་འདི་ལུ་སྒྲོ་འདི་མེདཔ་བཟུམ་ཅིག་འབད་བ་ཅིན་དེ་ལས་མདའ་འདི་གིས་ཕར་འགྱོ་མི་བཏུབ་པས། དེ་ལས་ཏེ་བཏང་སའི་གི་ས་གོ་ནང་མི་ལྷོད་པར་དེ་ལས་ཏེ་མར་ད་བུད་ཡི་ཟེར་སླབ་མས། དེ་ར་མ་ཚད་མདའ་ལུ་སྒྲོ་མེད་པ་ཅིན་དེ་ལས་མདའ་འདི་ཧའུ་རི་རི་སྦེ་མཐོང་མི་ཨིན་ཟེར་ཨིན་པས་ལགས། དཔེ་ཨ་ནི་བཟུམ་སྦེ་ང་ཡང་ད་ཡབ་ཁྱོད་རའི་གི་བཀའ་ལྟར་དུ་གི་སྦེ་ཏེ་མི་ཡུལ་ལུ་ཏེ་འགྱོ་ནི་ཨིན་པས་ཟེར། ཏེ་མི་ཡུལ་ལུ་ལྷོདཔ་ད་ལུ་ཏེ་རོགས་ཀྱི་མནའམ་སྦེ་ཏེ་ང་རོགས་ཀྱི་མནའམ་སྦེ་འགྱོ་ནི་ཨིན་པས་ཟེར། ད་ཨ་ནི་སྦེ་མནའམ་སྦེ་འགྱོ་ཡི་གི་སྐབས་ལུ་ཏེ་དེ་ནང་ལུ་ཏེ་མནའམ་གི་འགྱོ་ཡི་གི་མནའམ་གི་ཅ་ཆས་རྒྱན་ཆ་ཏེ་རྒྱུ་ཅ་ལ་འདི་ཚུ་ཏེ་མེད་པར་སྦེ་རང་རྐྱངམ་ཅིག་སྦེ་ཏེ་ཨ་ནི་སྦེ་འགྱོ་བ་ཅིན་ཏེ་མི་བཏུབ་ནི་བཟུམ་ཅིག་འདུག། དེ་ར་མ་ཚད་ཏེ་ང་འཛམ་བུ་གླིང་ནང་འགྱོ་བའི་སྐབས་ལུ་ངོ་ཤེས་འདྲིས་ཤེས་ཀྱི་མི་ང་ལུ་མེད་ཟེར། གཡུས་འདི་ད་ས་ཐག་རིང་ས་བཀོ་བཞག་ནི་ཨིན་པས་ཟེར། ད་བཀའ་དྲིན་ཅན་གྱི་ཕམ་འདི་ཚུ་ཐག་རིང་ས་ཏེ་ལུས་ནི་ཨིན་པས་ཟེར། ད་དེ་འབད་ནི་འདི་གིས་ད་ད་རིས་ང་ལུ་ད་བླ་མ་གུ་རུ་རིན་པོ་ཆེ་འདི་གིས་དེ་སྦེ་གསུངམ་ཨིན་པས། ད་ང་གིས་ཀླུ་ཡུལ་ལས་ད་གཡུ་སྦྲ་མཐིང་ཤོག་གུ་གུ་ཟེར་མི་འདི་དེ་ལས་ཏེ་ཨ་ནི་འདི་ཚུ་ཏེ་འདྲེན་པའི་བླ་མ་ཁོ་གིས་དེ་སྦེ་གསུངས་ཏེ་ཨ་ནི་འབད་ནི་འདི་གིས་ཀླུ་ཡི་གཡུས་ཁར་ཡོད་མི་གི་འབུམ་པོ་ཏི་16་དེ་ང་ལུ་གནང་དགོ་ཟེར་ངེ་གི་སྐལཝ་སྦེ། དེ་ལས་དེ་བཟུམ་སྦེ་ད་ཀླུ་ཡུལ་ལུ་འབུམ་ཏེ་ལེ་ཤ་འོང་མོ་ཅིག་གིས་མིན་འདུག། སློབ་དཔོན་ཀླུ་སྒྲུབ་ཀྱིས་ཀླུ་ཡུལ་ལས་འབུམ་གདན་དྲངས་པའི་ལོ་རྒྱུས་ཡོད། ཏེ་དོ་རུང་ཡོད་འོང་ནི་མས། ཏེ་སངས་རྒྱས་བཅོམ་ལྡན་འདས་ཀྱིས་ཀླུ་ཡུལ་ལུ་བྱོན་ཆོས་གསུངས། ཏེ་འཛམ་བུ་གླིང་ནང་གསུངམ་ད་ཀླུ་འདི་ཚུ་གིས་མར་གདན་དྲངས་དྲངས་པའི་གི་ཏེ་ལེ་ཤ་ཡོད་དོ་མས། ད་ཨ་ནི་འདི་ཚུ་ཡང་ཏེ་ངེ་གི་རྟེན་སྦེ་དེ་ལས་ཏེ་གནང་བཀའ་དྲིན་བསྐྱང་དགོ་ཟེར། ད་དེ་བཟུམ་སྦེ་སྤྱིར་བཏང་གི་འཛམ་བུ་གླིང་དེ་གི་ནང་དོན་ཉིད་ལས་མཐའ་འཁོབ་པ་ནི་བོད་ཀྱི་ཡུལ་འདི་ནང་ལུ་གཡང་ག་ནི་ཡང་མེད་པར་གནམ་མེད་ས་མེད་མི་སེར་ཉམ་ཆུང་དཀའ་སྡུག་ཙང་ཙང་ཨིན་པས། ད་ཨ་ནི་འདི་ཚུ་གིས་དེ་ལས་ཏེ་ང་ལུ་དཀའ་ངལ་མི་བྱུང་ནི་གི་དོན་དག་ལུ་གཡང་གི་དོན་དག་ལུ་ཏེ་ཀླུ་གི་དེ་ལས་ཏེ་གཡག་མས་སྨོ་ལགས། ཨ་ནི་འབྲི་མོ་ཨ་ནི་འདི་ཏེ་ང་ལུ་གནང་དགོ་ཟེར། ད་རྒྱུ་དེ་ལས་ཏེ་ནོར་གྱི་སྐལཝ་བཟུམ་ཅིག་སྦེ་ཙིནྟ་མ་ཎི་ཨིན་ཟེར། དེ་བཟུམ་སྦེ་ཟས་སྐོམ་གསེར་སོགས་དམུ་ཆུང་ཟེར། རི་ཁམས་རྒྱ་མཚོའི་རླན་ཟེར་ཨ་ནི་འདི་ཚུ་ཏེ་ང་ལུ་གནང་བཀའ་དྲིན་བསྐྱང་གནང་ཟེར། དེ་བཟུམ་སྦེ་ད་ང་འགྱོ་ཡི་གི་འཛམ་བུ་གླིང་ནང་འགྱོ་ཡི་གི་ད་མ་འགྱོ་བའི་གི་ཧེ་མ་ལུ་ད་ཐུགས་བརྩེ་བ་གིས་བསྐྱངས་ཏེ་གི་སྦེ་ད་ང་ལུ་དེ་ལས་ཏེ་བསླབ་བྱ་དེ་ལས་ཏེ་ཕམ་བཟང་མི་གི་བསླབ་བྱ་ག་ཅི་གུ་ཅི་འབད་དགོཔ་ཨིན་ན་ད་ཨ་ནི་འདི་ཚུ་རེ་རེ་བཞིན་དུ་གི་སྦེ་ཡབ་ཁྱོད་རའི་གི་ཁ་ཐུག་ལས་གསུངས། གཞན་དེ་བཞིན་བུམོ་ང་ལོ་ན་ཆུང་ཀུ་དེ་ལས་ཏེ་ངེ་གི་སེམས་ཁ་ལུ་འཛམ་བུ་གླིང་ནང་འགྱོ་ནི་འདི་གནམ་མེད་ས་མེད་ཚེ་འདི་ར་ཨིན་ཟེར། ཨིན་རུང་ར་དྲིན་ཅན་ཕ་མ་ཁྱེད་ཆ་ཁྱབ་ཀྱི་བཀའ་འདི་ལུ་ཏེ་ཡར་བཟློག་ནི་འདི་ངེ་གི་སེམས་ཁ་ལུ་ཏེ་མནོ་བསམ་ཡང་བཏང་མི་ཚུགས་པས་ཟེར། མི་ཁྱེད་ཀྱི་བཀའ་འདི་བཅག་ཡང་མི་ཧུམ་མས་ཟེར། ད་ང་འཛམ་བུ་གླིང་ནང་ལུ་དེ་ལས་ཏེ་འགྱོ་ཡི་གི་ཉིནམ་ལུ་ད་ང་ལུ་སྐྱིད་ཏོང་ཏོ་དགའ་ཏོག་ཏོ་སྦེ་བྱུང་པ་ཅིན་ཏེ་དཀོན་མཆོག་གི་བཀའ་དྲིན་ར་ཨིན་ཟེར་སླབ་མས་ལགས། ད་ང་འཛམ་བུ་གླིང་ནང་འགྱོཝ་ད་ལུ་ང་ལུ་སྡུག་དཀའ་ངལ་འདི་ཚུ་ཐོན་པ་ཅིན་ང་རའི་གི་ཚེ་ཧེ་མ་གི་ལས་ངན་ར་ཨིན་ལས་ར་ཨིན་ཟེར། ད་ང་གིས་ད་འཛམ་བུ་གླིང་ནང་ལྷོདཔ་ད་ལུ་དྲིན་ཅན་ཕ་མ་ཁྱེད་ཆ་ཁྱབ་མི་བརྗེད་པར་ཏེ་སེམས་ཁར་བཞག་འོང་ཟེར། ད་ཁྱེད་ཕམ་ཚུ་གི་ཁ་ཐུག་ལས་བུམོ་ང་ཏེ་མ་བརྗེད་པར་ལྟ་བུ་ན་བུ་ར་ཏེ་ཐུགས་ཁར་བསྣམ་དགོ་ཟེར། ད་ང་ལུ་ག་དེམ་ཅིག་སྦེ་དགོཔ་ཁག་ཆེཝ་ཁྱེད་ལས་རྒྱབ་སྐྱོར་ཞུ་དགོཔ་ཐོནམ་བཟུམ་ཅིག་འབད་བ་ཅིན་ཁྱེད་ཆ་ཁྱབ་ཀྱི་ཁ་ཐུག་ལས་ དེ་འཕྲོ་ལས་ར་ཏེ་རྒྱབ་སྐྱོར་གནང་དགོ་ཟེར། ག་ཅི་ཁ་ཐུག་ལས་འབད་ས་ཅི་རུང་ར་ང་བཅས་ཀྱི་སྦོ་ལོགས་ཁར་ཡོདཔ་བཟུམ་ཅིག་སྦེ་དེ་ལས་མནོ་བསམ་བཏང་དགོ་ཟེར། ད་ང་ལུ་ཡར་ལྷོདཔ་ད་ལུ་འཛམ་བུ་གླིང་ནང་ལྷོདཔ་ད་ལུ་ཁྱེད་ཆ་ཁྱབ་ལས་ག་ཅི་གི་ཁ་ཐུག་ལས་རྒྱབ་སྐྱོར་ཞུ་མི་དགོ་པར་ཏེ་ཁྱེད་ཆ་ཁྱབ་ཀྱི་སེམས་འདི་སྤྲོ་མི་དགོཔ་བཟུམ་ཅིག་འབད་བ་ཅིན་ཏེ་སྐྱིད་ཏོང་ཏོ་སྦེ་བྱུང་པ་ཅིན་ཏེ་ང་རའི་གི་བསོད་བདེ་བསོད་ནམས་ཨིན་ཟེར་ཨིན་པས་ལགས། ཏེ་དེ་མེན་པ་ཅིན་ད་ཨ་ནི་ཁྱེད་ཆ་ཁྱབ་ལས་རྒྱབ་སྐྱོར་ལེན་དགོ། དེ་གི་སྐབས་ལུ་ཁྱེད་ཀྱིས་ཏེ་རྒྱབ་སྐྱོར་གནང་དགོ། ཐུགས་རྗེ་གཟིགས་དགོ་ཟེར། ད་ཁྱེད་ཕམ་འདི་ཚུ་གི་སེམས་ཁ་ལུ་ད་ཨ་ནི་བཞག་གནང་ཟེར། ཏེ་ཀླུ་གི་བུམོ་དེ་ལས་ཏེ་མེ་ཏོག་ལྷ་མཛེས་འདི་གིས་ད་ཨ་ནི་སྦེ་སླབ་ད་ལུ་ད་ཀླུ་གི་གཙུག་ན་རིན་ཆེན་འདི་གིས་དེ་ལས་ཏེ་ལན་འདི་ཏེ་དེ་སྦེ་གསུངས་མི་ཨིན་ཟེར་ཨིན་པས། བུམོ་ཁྱོད་བསམ་པ་རྒྱ་ཆུང་ནི་མི་འོང་ཟེར། ང་ཡང་ང་རའི་གི་དོན་དག་ལུ་མེན་ཟེར། ང་རྐྱངམ་གཅིག་གི་དོན་དག་ལུ་སྦེ་འབདཝ་མེན་ཟེར། ང་གིས་ཀླུ་ག་ར་དེ་ལས་ཀླུ་གི་རྒྱལ་ཁམས་འདི་དེ་ལས་ད་དེ་ནང་ཡོད་མི་གི་ཀླུ་འདི་ཚུ་བདེ་བ་ལུ་བཀོད་ནི་གི་དོན་དག་ལུ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་བཞག་ནི་གི་དོན་དག་ལུ་དེ་ལས་ཀླུ་ཆ་ཁྱབ་ལུ་ཟིན་ནི་ཡོད་པའི་གི་ནད་གཞི་འདི་ཀླུ་ཆ་ཁྱབ་ལུ་ཐོབ་ཡོད་པའི་གི་མནོལ་གྲིབ་འདི་ད་ཨ་ནི་འདི་ལས་ཕར་སངས་ནི་གི་དོན་དག་ལུ་དེ་ལས་ཏེ་དྲིན་ཅན་གྱི་བླ་མ་པདྨ་འབྱུང་གནས་འདི་ནཱ་ལུ་དེ་ལས་ཏེ་གདན་དྲངས་དྲངསམ་ཨིན་ཟེར། ད་བླ་མ་འདི་གིས་དེ་ལས་ཏེ་དྲིན་ལན་བསབ་ནི་གི་དོན་དག་ལུ་ད་འབུལ་བ་སྦེ་དེ་ལས་ཁྱོད་མ་ཕུལ་བར་ཏེ་ཐབས་ར་མེདཔ་ཡར་སོ་ཡི་ཟེར། དེ་འབད་ནི་འདི་གིས་ཁྱོད་ཀྱི་ཁ་ཐུག་ལས་སེམས་ཁ་ལུ་འཚེར་སྣང་བྱུངམ་མས་ལོ། སྟབས་མ་བདེཝ་ཐོན་ནི་མས་ལོ། ག་ཅི་མས་ལོ་ཟེར་གྱི་ཏེ་ལོ་རྒྱུས་མ་སླབ་སྨ་རེ་ཟེར། ཁྱོད་ཀྱིས་དགའ་སྤྲོ་དང་བཅས་པའི་གི་ཐོག་ལས་སྦེ་འགྱོ་དགོ་ཟེར། ང་བཅས་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། ག་ཅི་ལོ། བུ་ཆུང་སྡོད་སའི་ཕ་མའི་སྒོ་ཁར་དགའ་ཟེར། དགའ་རུང་གཏན་འཇགས་སྡོད་ས་དེ་ནང་མེན་ཟེར། ཁྱོད་སྨན་ཆུང་བུམོ་དེ་གི་ནང་དོན་ཉིད་ལས་ཁྱོད་བུམོ་ཆ་ཁྱབ་དུས་རྟག་བུ་ན་བུ་ཕ་མའི་གི་སྒོ་ཁར་སྡོད་དེ་གི་སྦེ་ནམ་མི་གནང་ཟེར། རང་མགོ་རང་གིས་ཐོན་ཏེ་གི་སྦེ་རོགས་ཀྱི་མནའ་མ་འགྱོ་ར་འགྱོ་དགོ་ཟེར། དེ་བཟུམ་སྦེ་བྱ་རྒོད་པའི་གི་བྱ་རྒོད་ཀྱི་ཚང་ནང་ཡོད་མི་གི་དེ་ལས་ཏེ་ཕྲུ་གུ་འདི་ཚུ་རྟག་བུ་ན་བུ་ཚང་ནང་སྡོད་ནི་མེད་ཟེར་སླབ་མས། ཚང་ནང་དེ་སྦེ་ར་སྡོད་པ་ཅིན་ཡུདཔ་ཅིག་ཁ་ལས་རང་གི་ལྟོ་མ་ཐོབ་འགྱོ་ཡི་ཟེར། ཨ་ནི་བཟུམ་སྦེ་ཏེ་དཔེ་ཨ་ནི་བཟུམ་སྦེ་ཏེ་ལེ་ཤ་སླབ་ཨིན་པས་ལགས། ད་ཨ་ནི་བཟུམ་སྦེ་ཁྱོད་ཨིན་ཅི་མིན་ཅི་ར་དེ་ལས་ཏེ་དེ་སྦེ་འགྱོ་དགོ་ཟེར་སླབ་པའི་ལོ་རྒྱུས་མས། ཁྱོད་ཏེ་རྟག་བུ་ན་བུ་ར་ང་བཅས་ཕམ་དང་གཅིག་ཁར་ལུ་དེ་ལས་ཏེ་དེ་སྦེ་དགའ་དགའཝ་སྦེ་ཏེ་སྡོད་ནི་གི་ག་ཏེ་ཡོདཔ་ཨིན་སྨོ་ཟེར། ད་དེ་འོ་འདི་ཁྱོད་ར་འགྱོ་ནི་སྦེ་ཐག་བཅད་པའི་ཤུལ་ཏེ་ཁྱོད་ལུ་དགོ་པའི་གི་རྒྱུ་ནོར་ལོངས་སྤྱོད་འདི་ཚུ་འདི་ཁྱོད་ར་ག་དགོ་མི་འདི་ང་བཅས་ཀྱི་ཁ་ཐུག་ལས་བཀག་ཆ་ག་ནི་མེད། འདི་ཁྱོད་ལུ་ཏེ་མ་བྱིན་པར་ག་ལུ་བྱིན་ནི་ཨིན་སྨོ་ཟེར། དེ་ཙམ་ཅིག་གིས་མི་དོ། ཁྱོད་ར་ཀླུ་གི་རྒྱུ་ནོར་ལོངས་སྤྱོད་གཞན་ག་ཅི་དང་ག་ཅི་དགོ་ཟེར་ཅི་རུང་ར་བུམོ་ཁྱོད་ར་གིས་ཏེ་འབག་ནི་ཨིན་སྨ་རེ་ཟེར། ང་བཅས་ཀྱི་ཁ་ཐུག་ལས་ཁྱོད་ལུ་བྱིན་ཆོག་ཆོག་སྦེ་ཡོད་གོ་ཟེར་ཏེ་དེ་ཚེ་ཨ་ནི་སྦེ་དེ་ལས་ཏེ་ད་ཁོང་ར་ཕ་བུ་གཉིས་མས། ད་ཨ་ནི་གི་ལོ་རྒྱུས་འདི་ཚུ་ད་ཨ་ནི་སྦེ་སླབ་སྦེ་འབད་ཤུལ་ད་དེ་གི་ནངས་པ་ཨིན་མས་ལགས། དེ་ལས་ཏེ་དེ་ནི་གི་ནངས་པ་ཟེརཝ་ད་ལུ་ད་དེ་ལས་ཏེ་གུ་རུ་རིན་པོ་ཆེ་གི་སྐུ་མདུན་ལུ་ད་ཀླུ་གི་གཙུག་ན་རིན་ཆེན་འདི་གིས་དེ་ལས་ཏེ་ཁོ་རའི་གི་བུམོ་དེ་ལས་ཏེ་མེ་ཏོག་ལྷ་མཛེས་འདི་སྦེ་ད་དེ་ལས་ཏེ་མོ་དང་གཅིག་ཁར་ལུ་ཏེ་འབག་ནི་གི་དོན་དག་ལུ་དེ་ལས་ཏེ་ཕྱག་འཚལ་སའི་གི་རྟེན་ཀླུ་འབུམ་པོ་ཏི་16་འདི་སྦེ་ད་དེ་ལས་ཏེ་ཀླུ་གི་རྒྱུ་ནོར་དེ་ལས་ཏེ་ཀླུ་གྲངས་མཐིང་ཤོག་གུ་དགུ་ཟེར་མི་འདི་དེ་ལས་ཀླུ་གི་རྒྱུ་ནོར་དེ་ལས་ཏེ་ཀླུ་གི་ད་བྱེ་མས་ལགས་ཡ། ད་ཨ་ནི་ཀླུ་བཟོ་འབྲི་མོ་གཡང་ར་ཟེར་མི་འདི་དེ་ལས་ཏེ་ཟས་ཀྱི་གཡང་གི་འོང་ནི་གི་དོན་དག་ལུ་དེ་ལས་ཏེ་བྱེ་འདི་ལས་ཨོམ་བཞོ་ནི་གི་དོན་དག་ལུ་བ་ཟོ་བཟུམ་སྦེ་དེ་ལས་ཏེ་གསེར་གྱི་ཟོ་ཏེ་མུ་ཆུང་ཟེར་ཡོད་ཟེར་མས་ཨ་ནི། དེ་ལས་ཏེ་སྐམ་སའི་གངས་ཀྱི་སྙིང་པོ་ལོ། རྒྱུད་སྡེ་ཀླུ་ཡི་ནོར་བུ་ཁྱད་དུ་འཕགས་པ། ཨ་ནི་འདི་ཚུ་ཏེ་ད་གཅིག་ཁར་སྦེ་དེ་ལས་ཏེ་ཕུལ་སྦེ་འབད་ཡོད་ཤུལ་ད་དེ་ལས་ཏེ་ཀླུ་གི་གཙུག་ན་རིན་ཆེན་འདི་གིས་ཏེ་ཁོང་བཏང་ནི་གི་དེ་ལས་བཟུམ་ཅིག་སྦེ་ཏེ་ཁ་ཆེ་འུ་ད་གི་ལོ་རྒྱུས་བཟུམ་ཅིག་སྦེ་ཏེ་གླུ་ཅིག་ཏེ་དེ་སྦེ་གནང་ཡི་ཟེར་ཨིན་པས་ལགས། ད་ཀླུ་གི་རྒྱལཔོ་གཙུག་ན་རིན་ཆེན་ང་ཟེར་ཨིན་པས་ལགས། ང་ཀླུ་གི་རིགས་ག་ར་གི་མགུ་ཏོ་ཁ་གི་ནོར་བུ་བཟུམ་ཅིག་སྦེ་སྤྱི་གཙུག་གི་ནོར་བུ་བཟུམ་ཅིག་སྦེ་ཏེ་ང་ཨིན་ཟེར་སླབ་མས་ལགས། ཀླུ་གི་རྒྱལཔོ་འདི་ང་ཨིན་ཟེར་སླབ་མས་ལགས། ད་འཛམ་བུ་གླིང་གི་ས་འོག་ལུ་ཏེ་ཀླུ་ཡི་གཡུས་ཁ་ལུ་ཏེ་ང་བ་དབང་ཆེཝ་ག་ཡང་མེད་ཟེར་ཨིན་པས་ལགས། ད་ང་གིས་ཀླུ་ལུ་དབངམ་མ་གཏོགས་ཅིག་ལུ་ཏེ་ང་ལས་ལྷག་པའི་དབང་ཡོད་མི་ཅིག་ག་ཡང་མེད་ཟེར་སླབ་མས། ང་ཀླུ་གི་རྒྱལཔོ་དབང་ཆེ་ཤོས་ཨིན་ཟེར། ད་ཁྱོད་ནཱ་གསན་ད་ཟེར་སླབ་མས་ལགས། བླ་མ་པདྨ་འབྱུང་གནས་ཁྱོད་ ད་ཁྱོད་དང་པོ་ང་བཅས་ཀླུ་ཡུལ་ལུ་ང་བཅས་ཀྱིས་གདན་དྲངས་ནཱ་ཕེབས་དགོ་མི་གི་དོན་དག་འདི་ར་ད་ང་བཅས་ཀྱི་ཀླུ་ལུ་ད་ཨ་ནི་བཟུམ་མའི་གི་མི་སྲིད་དགུ་སྲིད་ཀྱི་དེ་ལས་ཏེ་ཀླུ་ཡི་ནད་དེ་ལས་ཏེ་མནོལ་གྲིབ་ད་ཨ་ནི་སྦེ་ཕོག་སྟེ་གི་སྦེ་ཏེ་དང་པོ་ཀླུ་ལུ་དེ་ལས་ཏེ་གཏི་མུག་ཨ་ནི་བཟུམ་གྱི་ཡིད་ཀླུ་ལུ་བར་ན་ཀོ་ལུ་ཞེ་སྡང་དེ་ལས་ཐ་མ་འདོད་ཆགས་ཀྱི་ཨ་ནི་བཟུམ་སྦེ་དེ་ལས་ཏེ་དེ་དང་གཅིག་ཁར་ལུ་ཕྲག་དོག་གི་རྐྱེན་གྱིས་ལང་ང་རྒྱལ་གྱི་གདོན་གྱིས་སྦེ་འཐིབས་ཏེ་གི་སྦེ་ད་ཏེ་ང་བཅས་ཀླུ་འདི་ཚུ་ལུ་འབད་ཐབས་ག་ནི་མེད་པར་སྡོདཔ་ད་ལུ་ད་ཁྱོད་ཀྱིས་ང་བཅས་ཀླུ་འདི་ཚུ་ལུ་དེ་ལས་ཕན་མི་གི་ཐབས་འདྲེན་ནི་གི་དོན་དག་ལུ་ཏེ་ནཱ་ལུ་ཏེ་གདན་དྲངས་ནཱ་ཞུ་ཞུཝ་ཨིན་ཟེར། ད་ཁྱོད་ཀྱི་ཁ་ཐུག་ལས་དེ་ལས་ཏེ་ཐུགས་དགྱེས་ཐུགས་བརྩེ་བ་གིས་གཟིགས་ཏེ་གི་སྦེ་ཏེ་ང་བཅས་ཀྱི་འགྲོ་དོན་དགོངས་ཏེ་གི་སྦེ་ཏེ་ནཱ་ལུ་བྱོན་ཡི་ཟེར། ད་ང་ར་གིས་གསོལཝ་བཏབ་བཞིན་དུ་ར་ཏེ་ཁྱོད་ཀྱིས་ང་བཅས་ཀླུ་ཡི་རྒྱལ་ཁབ་ཡོངས་ལུ་ཐུགས་རྗེས་གཟིགས། ཀླུ་ཆ་ཁྱབ་ལུ་སྐྱབས་མཛད་དེ་གི་སྦེ་ད་དེ་ལས་ཏེ་ཡེ་ཤེས་ལྔ་ཡི་སྨན་གྱིས་དུག་ལྔ་ཡི་ནད་འདི་ཚུ་ལས་ཕར་གྲོལ་བར་མཛད། ད་དེ་ལས་ཤིང་སྣ་ལྔ་ཡི་གི་བསང་གི་དུད་པ་གིས་སྦེ་ང་བཅས་ཀླུ་ལུ་ཕོག་མི་གི་ཏེ་ཉམས་གྲིབ་འདི་ཚུ་ག་ར་ཕར་སངས། དེ་ལས་ཏེ་དེ་དང་བསྟུན་ཏེ་སྦེ་གི་ང་བཅས་ཀླུ་ལུ་ཕོག་པའི་གི་ནད་གཞི་འདི་ཚུ་ད་ཨ་ནི་སྦེ་ཁྱོད་ཀྱིས་ལྷག་འཕྲོ་ར་མེད་པར་བསལ་ཏེ་གི་སྦེ་ཏེ་ང་བཅས་ཀླུ་འདི་ཚུ་བདེ་བ་ལུ་བཀོད་གནང་ཡི། དེ་འབད་ནི་འདི་གིས་ཁྱོད་གནམ་མེད་ས་མེད་བཀའ་དྲིན་ཅན་ཅིག་ཨིན། དེ་ལུ་ང་བཅས་ཀྱི་ཁ་ཐུག་ལས་དོ་རུང་ཡང་བསྐྱར་དུ་ཕྱག་འཚལ་གསོལཝ་བཏབ་ནི་ཨིན་ཟེར། ད་ཁྱོད་ཀྱི་དྲིན་ལན་འདི་འཇལ་ནི་གི་དོན་དག་ལུ་ཏེ་ང་བཅས་ཀྱིས་ཁྱོད་ལུ་ཏེ་རིན་པོ་ཆེ་རྣམ་པ་སྣ་ཚོགས་ཅིག་ཕུལ་ས་ཟེར་ཅི་རུང་ར་ཁྱོད་རྒྱུ་ནོར་ལོངས་སྤྱོད་ལུ་སྙིང་པོ་མེདཔ་ཨིནམ་མཁྱེན་ཏེ་གི་སྦེ་རྒྱུ་ནོར་ལོངས་སྤྱོད་ལུ་སྙིང་པོ་མེདཔ་ཨིནམ་ཆགས་ཞེན་མེདཔ་གི་གཟིགས་ཏེ་གི་སྦེ་འབད་ཞིནམ་ད་རྒྱུ་ནོར་ལོངས་སྤྱོད་ལུ་ཏེ་ཐུགས་མི་དགྱེས་པས་ཟེར་སླབ་མས། ཁྱོད་ཀྱིས་མི་བཞེས་པས་ཟེར། ཨིན་ས་ཅི་རུང་ར་ད་ཀླུ་གི་བུམོ་ཅིག་ད་འཛམ་བུ་གླིང་ནང་ལུ་བསྟན་པ་དང་སེམས་ཅན་གྱི་འགྲོ་དོན་གྱི་དོན་དག་ལུ་ད་ཨ་ནི་གདུལ་བྱ་སྦེ་གཟིགས་ཏེ་གི་སྦེ་ད་ཁྱོད་ཀྱིས་ཀླུ་གི་བུམོ་འདི་ཁྱོད་ཀྱིས་བཞེས་ནི་གི་ཏེ་ཐུགས་བཞེད་གནང་བཞིན་དུ་ཏེ་ང་བཅས་ཀྱི་ཁ་ཐུག་ལས་ཕངས་སེམས་མེད་པར་སྦེ་དགའ་བཞིན་སྤྲོ་བཞིན་གྱི་ཐོག་ལུ་ཏེ་ཁྱོད་ལུ་ཕུལཝ་ཨིན་ཟེར། ད་དེ་དང་གཅིག་ཁར་ལུ་སྦེ་མོ་གི་སྐལཝ་བཟུམ་སྦེ་ད་ནོར་གྱི་སྐལཝ་བཟུམ་སྦེ་ད་བུམོ་འདི་ལུ་ད་དེ་ལུ་གླུ་སྒྲ་མཐུན་ཤོས་དགུ་དགུ་ལོ། གླུ་བཟོ་བདུད་མོ་གཡང་ར་ལོ། གླུ་འབུམ་པོ་ཏི་16་ལོ། ཨ་ནི་ཆ་ཁྱབ་དེ་གཞན་དེ་བཞིན་ང་བཅས་ཀླུ་ཡི་གཡུས་ཁ་ལུ་ཏེ་མེད་ཐབས་མེད་པའི་གི་ནོར་བུ་ར་ཨིན། ཀླུ་ལུ་དགོཔ་ར་ཨིན་ཟེར་སླབ་མས། འབུམ་པོ་ཏི་16་འདི་འབད་རུང་ང་བཅས་ཀླུ་གི་ཕྱག་འཚལ་སའི་གི་རྟེན་ར་ཨིན་ཟེར་མས། དེ་བཟུམ་སྦེ་གཞན་དང་གཞན་ནི་ང་བཅས་ཀྱི་ཀླུ་ལུ་དགོ་པའི་གི་ནོར་བུ་ར་ཨིན་ཟེར་མས། ཨིན་རུང་ར་ད་དེ་ཚུ་ང་བཅས་ཀྱིས་ཁྱོད་ཀྱི་བཀའ་ལྟར་དུ་གི་སྦེ་ཏེ་བུམོ་འདི་དང་གཅིག་ཁར་སྦེ་ཕུལ་བཏང་དོ་ཟེར། དོ་རུང་གཞན་དང་གཞན་དགོ་ཟེར་བཀའ་གནང་རུང་ང་བཅས་ཀྱིས་ཕུལ་ཆོག་ཆོག་སྦེ་ར་ཡོད། དེ་ཙམ་ཅིག་གིས་ཆོག་པ་སྦེ་མེན་ཟེར་མས། ད་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་ཨིན་མས་ལགས། ཁམས་གསུམ་གྱི་སེམས་ཅན་འདི་ཚུ་ཡར་འདྲེན་པའི་གི་བླ་མ་འདི་ཏེ་བླ་མ་འདི་གིས་ཏེ་ང་བཅས་སློབ་མ་ཆ་ཁྱབ་ད་དུས་དང་རྣམ་པ་ཀུན་ཏུ་དེ་ལས་ཏེ་མ་བྱམས་པ་བརྩེ་བ་གིས་རྗེས་སུ་མ་བཟུང་བཟུམ་ཅིག་འབད་བ་ཅིན་ཚར་རེ་རེ་གཉིས་གཉིས་ཆོས་བཤད་ཚར་རེ་རེ་གཉིས་གཉིས་དབང་གནང་བཞགཔ་ཙམ་ཅིག་གིས་སངས་མི་རྒྱས་ཟེར། ད་ཁམས་གསུམ་གྱི་སེམས་ཅན་འཁོར་བ་ལས་འདྲེན་པའི་གི་བླ་མ་ངོ་མ་ཨིནམ་བཟུམ་ཅིག་འབད་བ་ཅིན་ཨ་ནི་སེམས་ཅན་འདི་ཚུ་དེ་ལུ་ཐུགས་བརྩེ་བ་གིས་མ་བོར་བར་སྦེ་དུས་རྣམ་པ་ཀུན་ཏུ་ཁྲེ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 ་སྦེ་ར་ད་ཨ་ནི་སྦེ་རྗེས་སུ་བཟུང་དགོཔ་ཨིན་ཟེར་སླབ་མས། ཁྲེ་ཁྲེ་སྐབས་ཆོས་རེ་བཤད་ཁྲེ་ཁྲེ་སྐབས་དབང་རེ་གནང་སྦེ་ཨ་ནི་བཟུམ་ཙམ་ཅིག་གིས་བཞག་པ་ཅིན་ཏེ་གདུལ་བྱ་ཆ་ཁྱབ་སངས་མི་རྒྱས་ཟེར། དེ་འབད་ནི་འདི་གིས་ཁྱོད་ཀྱིས་དུས་དང་རྣམ་པ་ཀུན་ཏུ་ང་བཅས་ཐུགས་ལས་ཡལ་བར་དོར་ནི་མི་འོང་ཟེར་རྗེས་སུ་བཟུང་དགོ་ཟེར་གྱི་ལོ་རྒྱུས་ཨིན་པས་ལགས། ད་དེ་བཟུམ་སྦེ་དེ་ལས་ཏེ་དབང་ཆེན་དཔོན་དེ་ལས་ཏེ་ཐུགས་བསམ་རྒྱ་ཆེ་ས་ལས་གཟིགས་ཚུགས་མི་གི་འབངས་འཁོར་ལུ་བརྩེ་བ་གིས་བསྐྱངས་ཚུགས་མི་གི་ད་ཨ་ནི་གོངམ་དཔོན་འདི་གིས་ད་ཁྲེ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 ་སྦེ་ར་རང་གི་འབངས་མི་སེར་དང་རང་གི་འོག་ལས་ཀྱི་འདི་ཚུ་ལུ་ད་ཐུགས་བརྩེ་ཡི་གི་བསླབ་བྱ་ཨ་ནི་འདི་ཚུ་དེ་ལས་ཏེ་དེ་དང་བསྟུན་ཏེ་སྦེ་གི་འབད་བཏུབ་མ་བཏུབ་པའི་གི་གསུང་བཤད་འདི་ཚུ་ཁྲེ་ཁྲེ་ར་གནང་དགོ་ཟེར་མས། བསླབ་བྱ་དང་བཞད་གད་འདི་ཚུ་ད་ཨ་ནི་སྦེ་ཁྲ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 ེ་མ་གནང་པ་ཅིན་དཔོན་གྱི་བཀའ་ཨིན་ཟེར་གནམ་མེད་ས་མེད་བཙན་དྲགས་སྦེ་ཚར་རེ་རེ་གཉིས་གཉིས་གསུངས་བཞག་པ་ཅིན་ད་ཨ་ནི་གིས་སེམས་ཁ་ལུ་གོ་བ་འཕྲོད་མི་ཚུགས་ཟེར་སླབ་མས་ལགས། ཏེ་སེམས་ཡི་རངས་ཏོག་ཏོ་སྦེ་འགྱོ་མི་བཏུབ་ཟེར་མས། དེ་འབད་ནི་འདི་གིས་མཁས་བྱ་ཅན་གྱི་དཔོན་དེ་ལས་ཏེ་ཐུགས་བསམ་རྒྱ་ཆེ་ཏོག་ཏོ་སྦེ་གཟིགས་ཚུགས་མི་གི་དཔོན་མི་སེར་དང་རྒྱལ་ཁབ་ལེགས་ཤོམ་སྦེ་སྐྱོང་ཚུགས་མི་གི་དཔོན་ཨིན་པ་ཅིན་ཨ་ནི་འབངས་མི་སེར་དང་རང་གི་འོག་ལས་སྡོད་མི་འདི་ཚུ་ལུ་ཁྲེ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 ་གསུང་གི་བསླབ་བྱ་ཁྲེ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 ་བཀའ་སློབ་ལམ་སྟོན་འདི་ཚུ་ཨ་ནི་སྦེ་མ་གནང་པ་ཅིན་ ང་དཔོན་ཨིན་ཟེར་གནམ་མེད་ས་མེད་བཙན་དྲགས་སྦེ་འདྲོག་སི་སི་སྦེ་མི་སེར་དང་རྩ་ལས་ར་འབྲེལ་བ་མ་འཐབ་པར་ཨ་ནི་སྦེ་སྡོད་པ་ཅིན་མི་སེར་གྱི་སེམས་འདི་ཡི་རང་མི་ཚུགས། གོ་བརྡ་འཕྲོད་མི་ཚུགས་ཟེར་ཨིན་པས་ལགས། འདི་ཚུ་དཔེ་ཨིན་མས་སྨོ་ལགས། ཨ་ནི་འདི་ཚུ་ཏེ་ཨིན་པས་ལགས། ཏེ་ནཱ་ཏེ་མནོ་བསམ་བཏང་བཏངམ་ད་ལུ་ད་དོ་རུང་ཨ་ནི་བཟུམ་སྦེ་ར་ད་ང་བཅས་དྲིན་ཅན་ཕམ་གཉིས་ཀྱི་ཁ་ཐུག་ལས་རང་གི་བུམོ་འདི་མནའ་མ་སྦེ་འགྱོ་བའི་ཉིནམ་ལུ་ད་ཨ་ནི་ཕམ་གཉིས་ཀྱིས་བུམོ་ལུ་མནའམ་བཏང་ནི་གི་དེ་ལས་ཏེ་ག་ཅི་ལོ་རྫོང་བ་ཟེར་ཏེ་མནའམ་དང་གཅིག་ཁར་བཏང་ནི་གི་རྒྱུ་ཆེ་ཕྲམ་ཅ་ལ་འདི་ཚུ་བཀལ་ནི་མེད། དེ་ལས་ཏེ་འདི་ལུ་དེ་ལས་ཏེ་འཇིག་རྟེན་སྐྱོང་ནི་གི་བསླབ་བྱ་ད་ཨ་ནི་རེ་སླབ་ནི་མེདཔ་བཟུམ་ཅིག་འབད་བ་ཅིན་ང་བཅས་ཕམ་གཉིས་ཀྱི་སེམས་འདི་ག་ཏེ་དེ་ལས་ཏེ་ངལ་རངས་ནི་ཨིན་ཟེར་སླབ་མས་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱིས་ད་རིས་ཀྱི་ཁྱོད་ལུ་ཕུལ་དོ། དེ་འབད་ནི་འདི་གིས་ད་ངེ་གི་བུམོ་འདི་གི་ཏེ་མགུ་སྟོན་མི་གི་དཔོན་ཟེར་སླབ་རུང་དེ་ལས་ཏེ་ཕྱི་མ་འདྲེན་མི་གི་བླ་མ་ཟེར་སླབ་རུང་ར་ཚེ་འདི་གི་དེ་ལས་ཏེ་བསླབ་བྱ་བྱིན་མི་ག་ཅི་འབད་ཟེར་ཅི་རུང་ར་ཨ་ནི་བླམ་ཁྱོད་ར་གིས་ར་མཛད་དགོ་སྨ་རེ་ཟེར། ད་བུམོ་མནའ་མ་འགྱོཝ་ད་ལུ་ཏེ་རྒྱབ་ཀྱི་ཨ་ཅོ་ཕམ་འདི་ཏེ་ཀླུ་ཡི་རྒྱལཔོ་ཏེ་ང་ར་གིས་ར་འབད་འོང་ཟེར། ད་ང་བཅས་ཀླུ་ཆ་ཁྱབ་དང་ཁྱེད་མི་ཆ་ཁྱབ་ད་ཨ་ནི་གཅིག་གིས་གཅིག་ལུ་ཏེ་དྲིན་ཆེ་དྲགས་ཨིན་ཟེར་མས། ང་བཅས་ཀླུ་ཡང་ཁྱེད་འཛམ་བུ་གླིང་གི་མི་འདི་ཚུ་ལུ་གནམ་མེད་ས་མེད་དྲིན་ཆེན་ཨིན་ཟེར། ཁྱེད་འཛམ་བུ་གླིང་གི་མི་འདི་ཚུ་ཡང་ང་བཅས་ཀླུ་ལུ་དྲིན་ཆེ་དྲགས་ཨིན། དེ་འབད་ནི་འདི་གིས་ཀླུ་དང་མི་ཆ་ཁྱབ་གཅིག་གིས་གཅིག་ལུ་གནོདཔ་བཀལ་ཏེ་གིས་སྦེ་མེན་པར་གཅིག་གིས་གཅིག་ལུ་ཨ་ནི་སྦེ་དྲིན་ཆེན་སྦེ་ཏེ་འབད་བ་ཅིན་ལེགས་ཤོམ་ཨིན་ཟེར། ཨ་ནི་ཆ་ཁྱབ་འདི་ད་བུམོ་ཁྱོད་རའི་གི་སེམས་ཁར་ཡང་བཞག་དགོ། བླ་མ་ཨོ་རྒྱན་རིན་པོ་ཆེ་ཁྱོད་ཀྱི་ཐུགས་ཁ་ལུ་ཡང་ད་ཨ་ནི་བསྣམས་གནང་ཟེར་ཀླུ་གི་གཙུག་ན་རིན་ཆེན་འདི་གིས་ད་ཨ་ནི་ཞུཝ་ཨིན་པས་ལགས། ད་མཇུག་ར་དེ་ལས་ཏེ་ཁོ་གིས་བཀྲ་ཤིས་པའི་གི་ཏེ་ལོ་རྒྱུས་ཅིག་གསུངམ་ཨིན་པས་ལགས། བཀྲ་ཤིས་དང་པོ་ཀླུ་ནས་ཆད། ཀླུ་ཁམས་ནད་ལས་གྲོལ་བ་ཡི་ཟེར་བཀྲ་ཤིས་ཕོགཔ་ཨིན་པས་ལགས། ད་བཀྲ་ཤིས་དང་པོ་འདི་ཀླུ་ལས་ཆད་པའི་དེ་གི་བཀྲ་ཤིས་འདི་གིས་སྦེ་ང་བཅས་ཀླུ་ཡི་གཡུས་ཁ་ལུ་ཏེ་ནད་ཡམས་འདི་ལས་གྲོལ་ཡི་ཟེར་སླབ་མས། ད་དེ་ལས་ཏེ་ནད་ཡམས་འདི་ལས་གྲོལ་ཡི་གི་རྟགས་དང་རྟེན་འབྲེལ་དགའ་སོ་བཟུམ་ཅིག་སྦེ་དེ་ལས་ཏེ་ང་བཅས་ཀླུ་གི་ཆ་ཁྱབ་ཀྱི་ཁ་ཐུག་ལས་ཀླུ་གི་གཡང་འདི་ཚུ་ཨ་ནི་དེ་ལས་ཏེ་བཀྲ་ཤིས་པ་འདི་མི་ལུ་བྱིན་མི་ཨིན་ཟེར་སླབ་མས་ལགས། ད་བཀྲ་ཤིས་གཉིས་པ་འདི་ཏེ་བར་ན་གི་བཙན་གཉན་ལས་ཚུར་ཆད་པས་ཟེར་སླབ་མས། ཏེ་གཉན་སྐུ་ལྷའི་མི་རིགས་བོད་ལ་འཁྲུངས་ཟེར་ཏེ་གཉན་སྐུ་ལྷ་གི་མི་རིགས་འདི་འཛམ་བུ་གླིང་ཏེ་བོད་ལུ་འཁྲུངས་ནི་གི་རྟེན་འབྲེལ་ཨིན་ཟེར་སླབ་མས། ད་ཨ་ནི་གེ་སར་རྒྱལཔོ་འཁྲུངས་ནི་གི་ལོ་རྒྱུས་ཨིན་མས། གཉན་ལས་ཆད་དེ་གི་མཐའ་དམག་བཟློག་པའི་གི་བཀྲ་ཤིས། ད་ཨ་ནི་མཐའ་དམག་བདུད་ཀྱི་དམག་འདི་ཚུ་དེ་ལས་ཏེ་བཟློག་པའི་གི་བཀྲ་ཤིས་ཨིན་ཟེར། ད་བཀྲ་ཤིས་གསུམ་པ་འདི་ཏེ་གླིང་དཀར་སྟོད་ལུ་ཆད་ནི་ཨིན་ཟེར་སླབ་མས། ད་གླིང་དཀར་ལུ་ཏེ་བདེ་སྐྱིད་ཀྱི་བསྟན་པ་འདི་ཚུ་དར། དེ་ལས་ཏེ་སྐྱིད་པའི་ཉིནམ་འདི་ཚུ་ཤར་ཡི་གི་བཀྲ་ཤིས་ཨིན་ཟེར་སླབ་མས་ལགས། ཏེ་བཀྲ་ཤིས་ཉི་མ་སྐྱིད་ལི་ལི། བཀྲ་ཤིས་ཀྱི་དུང་ཟླ་དགའ་ར་ར་ཟེར། བཀྲ་ཤིས་བ་དན་སྲིད་རྩེར་ཁྱབ་ཟེར། བཀྲ་ཤིས་དུང་དཀར་འུ་རུ་རུ་ཟེར། ཡང་འཛམ་གླིང་ཡུལ་ཕྱོགས་ཁ་བ་ཅན། བཀྲ་ཤིས་སྐྱིད་འགོ་ཚུགས་པར་ཤོག་ཟེར། ད་ཨ་ནི་སྦེ་ད་ཀླུ་གི་གཙུག་ན་རིན་ཆེན་འདི་གིས་ཏེ་སྨོན་ལམ་སྦེ་བཏབ། བཀྲ་ཤིས་འདི་ཚུ་ད་ཨ་ནི་སྦེ་ཕོག་གནངམ་ཨིན་མས་ལགས། གནམ་ཁྱད་པར་ཅན་གྱིས་ཁྱད་པར་ཤོག། ས་ཆུང་པ་ཅན་གྱིས་ཆུང་པར་ཤོག་ཟེར་ཏེ་གནམ་དང་ས་གཉིས་ཏེ་གནམ་གྱིས་ཁྱབ་དོ་བཟུམ་ས་གིས་ཁྱབ་དོ་བཟུམ་སྦེ་བཀྲ་ཤིས་འདི་ཚུ་ཨ་ནི་སྦེ་ཁྱབ་པར་ཤོག་ཅིག་ཟེར་ཨིན་པས་ལགས། ད་རེ་བ་བསྐྱེད་དོ་བཟུམ་སྦེ་ར་ཏེ་རེ་བ་འདི་ཚུ་འགྲུབ་བཅུག་ཅིག་ཟེར། ཅི་བསམ་པའི་གི་སྨོན་ལམ་བཏབ་ས་ཅིག་ཏེ་སྨོན་ལམ་འདི་འགྲུབ་པར་ཤོག་ཅིག་ཟེར། ད་གོང་ན་ཏེ་ཐུགས་ཀྱི་དཀྱིལ་ལུ་བཞག་སེམས་ཁར་བཞག་མ་གོ་བ་ཅིན་ཏེ་ཀླུ་ལུ་འགྲེལ་པ་རྐྱབ་པའི་གི་སྲོལ་མེད་ཟེར། ཁྱེད་དེ་ནང་ཡོད་མི་ག་ར་གིས་ཏེ་ཐུགས་ཁ་ལུ་ཨ་ནི་བསྣམས་ད་ཟེར། ཀླུ་གི་གཙུག་ན་རིན་ཆེན་འདི་གིས་ད་ཨ་ནི་སྦེ་ད་དེ་ལས་ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་མ་རྟེན་འབྲེལ་འདི་ཚུ་ལེགས་ཤོམ་སྦེ་འགྲིག་ནི་གི་དོན་དག་ལུ་ཏེ་གུ་རུ་རིན་པོ་ཆེ་འདི་གིས་ཏེ་དེ་ཚེ་ཟེར་ཏེ་དེ་སྦེ་གསུངས་ཡི་ཟེར་ཨིན་པས་ལགས། ཐུགས་གནམ་མེད་ས་མེད་ཐུགས་དགྱེས་པའི་གི་ཚུལ་གྱིས་སྦེ་འབད་ཞིནམ་ཏེ་གུ་རུ་རིན་པོ་ཆེ་གིས་དེ་སྦེ་གསུངས་ནི་ཡོད་ཟེར་མས། ད་དེ་སྦེ་ར་ཨིན་ཟེར། ད་བླ་མ་ལུ་འབུལ་བ་མ་བཏུབ་བཏུབ་སྦེ་ཕུལ་དགོ་ཟེར། བླ་མ་འབུལ་བ་གི་ཐུགས་མཉེས་བཟུམ་ཅིག་འབད་བ་ཅིན་དེ་ལས་བྱིན་རླབས་འདི་ཆེ་ཟེར་འཇིག་རྟེན་གྱི་དཔྱེ་གཏམ་ལུ་ད་ཨ་ནི་སྦེ་སླབ་ནི་ཡོད་ཟེར་མས། བླམ་ཐུགས་མཉེས་པ་ཅིན་དེ་གི་བྱིན་རླབས་འདི་རང་ལུ་འཇུག་པས་ཟེར། ཏེ་དེ་བཟུམ་སྦེ་ཏེ་བླམ་ཐུགས་ག་ཅི་གིས་མཉེས་དགོ་ཟེར་བ་ཅིན་འབུལ་བ་གིས་མཉེས་བཅུག་དགོ་ཟེར་ཏེ་འཇིག་རྟེན་གྱི་དཔྱེ་གཏམ་ལུ་ཨ་ནི་སྦེ་སླབ་ནི་ཡོད་དོ་མས། ད་བུམོ་འདི་ཚུ་ལུ་དེ་ལས་མནའམ་བཏང་མི་གི་སྐབས་སུ་ལུ་དེ་ལས་མནའམ་དང་རྫོང་བ་ཟེར་དེ་དང་གཅིག་ཁར་སྦེ་གི་རྒྱུ་ཆ་འདི་ཚུ་བསྐྱལ་དགོ་མས། ཨ་ནི་སྦེ་བསྐྱལ་བ་ཅིན་ཏེ་རྒྱབ་ཀྱི་ཨ་ཆུ་ཕ་མེས་འདི་ཚུ་བློ་བདེ་བག་ཕེབས་སྦེ་ད་ཨ་ནི་སྦེ་སྡོདཔ་ཨིན་ཟེར། དེ་ལས་ཏེ་མི་སེམས་ཟས་ཀྱིས་བསླུ་བ་ཅིན་དེ་ལས་ཏེ་མི་གི་སེམས་འདི་དགའཝ་ཨིན་ཟེར། མི་གི་སེམས་འདི་དགའ་བ་ཅིན་དེ་ལས་ཏེ་སྐྱིདཔ་རང་ལུ་འབྱུངམ་ཨིན་ཟེར། ཨ་ནི་བཟུམ་གྱི་དཔེ་བཟུམ་སྦེ་ཨིན་སྨ་རེ་ཟེར། ད་ད་ལྟོ་ཀླུ་ཡི་ཡུལ་ལུ་ནད་ཡམས་འདི་ཚུ་ག་ར་ཞི་སོ་ཡི་ཟེར། ད་ནཱ་ལས་ཕར་ད་ཏེ་ཀླུ་ཡི་ཡུལ་ཁ་ལུ་ཏེ་ནད་ཡམས་འདི་ཚུ་ཏེ་ལོག་སྟེ་མི་འབྱུང་ནི་གི་ཏེ་བྱིན་གྱིས་བརླབས་ཨིན་ཟེར་ངེ་གི་ཁ་ཐུག་ལས། དེ་ལས་འདི་ར་མ་ཚད་ཁྱེད་ཀླུ་འདི་ཚུ་ལུ་གནོད་པ་འདི་ར་ཏེ་ནམ་མཁའ་ལྡིང་ཟེར་ཨ་ནི་བྱ་ཁྱུང་གི་གནོད་པ་འདི་ཡོད་ཟེར། ད་ཨ་ནི་འདི་ལུ་ཏེ་ཀླུ་ལུ་དེ་བཟུམ་གྱི་ད་མི་འབྱུང་ནི་གི་དེ་ལས་ཏེ་བྱིན་རླབས་འདི་ཚུ་ངེ་གི་ཁ་ཐུག་ལས་ཏེ་གནངམ་ཨིན་ཟེར། ཏེ་དུས་དེ་ལས་འགོ་བཙུགས་ཏེ་གི་སྦེ་ད་ཁྱེད་ཆ་ཁྱབ་སྦྱིན་བདག་འབད། ཏེ་ང་དེ་ལས་ཏེ་མཆོད་གནས་འབད་སྦེ་དེ་ལས་ཏེ་སངས་མ་རྒྱས་ཀྱི་བར་ན་ཀོ་ལུ་ཏེ་འབྲལ་བ་མེད་པའི་གི་དེ་ལས་ཏེ་སྨོན་ལམ་ཨིན་སྨ་རེ་ཟེར། ད་ཨ་ནི་སྦེ་གསུངས་པའི་ཤུལ་ད་དེ་ལས་ཏེ་སྨོན་ལམ་འདི་ཚུ་གནང་། ཀླུ་འདི་ཚུ་ལུ་ལོ་རྒྱུས་འདི་ཚུ་གསུངས་པའི་ཤུལ་དེ་ལས་ཏེ་དུས་ཚོད་ཡུན་ཐུང་ཅིག་གི་ནང་ན་ལུ་དེ་ལས་ཏེ་རྫུ་འཕྲུལ་གྱི་ཐོག་ལས་སྦེ་འབད་བའི་ཤུལ་ད་ཁོ་ར་དང་དེ་ལས་ཀླུ་གི་བུམོ་དང་དེ་ལས་རྒྱུ་ནོར་ལོངས་སྤྱོད་དང་བཅས་པ་སྦེ་ཡུན་ཐུང་ཅིག་ད་ལུ་ད་ཨ་ནི་མཚོ་འདི་གི་དེ་ལས་ཏེ་མཐའ་མ་ལུ་དེ་ལས་ཏེ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་མཚོ་འདི་གི་ཏེ་ཀླུ་ཡུལ་ལས་དེ་ལས་ཏེ་མཚོ་འདི་གི་མཐའ་མ་ཕེབས་སོངམ་ད་ལུ་ད་ཡ་ད་བུམོ་འདི་ཀླུ་ཡུལ་ལས་ང་གིས་འཁྱིད་འོང་ཡི། ད་ང་དང་གཅིག་ཁར་བཞག་པ་ན་སྟབས་མི་བདེ་ཟེར། ད་མོ་ང་ལུ་དགོཔ་མེད། ད་མོ་འདི་མོ་གི་ལཱ་འདི་ཚུ་སོ་སོ་ཨིན་ཟེར། ད་མོ་ད་ལྟོ་གེ་སར་འཁྲུངས་ནི་གི་ཡུམ་འདི་ཚུ་རིམ་པ་བཞིན་དུ་ལུང་བསྟན་བྱུངམ་མས། དེ་ད་ལྟོ་ཨ་ཙི་ཙི་མ་རན་མས་ཟེར། ད་མོ་འཕྲལ་ཐེངས་མ་ཅིག་ཏེ་ག་ཏེ་ཟེར་མི་འདི་ཁ་ལུ་ག་ཟེར་མི་འདི་ལུ་བཅོལ་བཞག་དགོ་ནི་ཨིན་ན་ཟེར། ག་ཏེ་བཞག་དགོ་ནི་ཨིན་ན་སྨོ་ཟེར། ས་གོ་མི་ག་ཟེར་མི་འདི་ལུ་བཅོལ་བཞག་དགོ་ནི་ཨིན་ན་ཟེར་ཐུགས་བཞེད་གནང་མི་ཤུལ་ད་འདི་ནང་ལུ་ཏེ་མགུར་མ་ཅིག་ཏེ་དེ་སྦེ་བཞེས་ཅི་ཟེར་ཨིན་མས་ལགས། མགུར་མ་ཅིག་དེ་སྦེ་གསུངས་ཡི་ཟེར་ཨིན་མས་ལགས། ཏེ་ད་རེས་ཨ་ནཱ་བཞག་གེ་སྨོ་ལགས། ད་འཕྲོ་མཐུད་དེ་ནངས་པ་ལུ་ཞུ་གེ་ལགས། ལགས་སོ། བཀའ་དྲིན་ཆེ།